བཅས་ར་གི་ང་བཅས་ར་ལས་རིམ་གཟིགས་ཏེ་སྦེ་བཞུགས་མི་དང་ཏེ་ལས་རིམ་སྙན་གསན་མི་དེ་ལས་དེ་བཟུམ་སྦེ་ར་ཏེ་ད་ལྟོ་གི་ལས་རིམ་ནང་ལུ་ཏེ་དངོས་སུ་སྦེ་ནཱ་ལུ་ཏེ་གྲལ་ཁར་གཏོགས་པར་བྱོན་གནང་མི་ག་ར་ལུ་ཏེ་ང་བཅས་ལས་རིམ་འགོ་འདྲེན་འཐབ་སྟེ་སྦེ་ཏེ་རྒྱང་བསྒྲགས་ཞུ་མི་ཚུ་ཁ་ཐུག་ལས་དོ་རུང་སྐུ་གཟུགས་བཟང་ཞུ་ནི་ལགས། ད་ད་ལྟོ་གི་ལས་རིམ་འདི་འབད་བ་ཅིན་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་འགོ་འདྲེན་འཐབ་སྟེ་ཡོད་པའི་ཏེ་མི་མང་གྲོས་བསྟུན་གྱི་ལས་རིམ་འདི་ཨིན་ཞུ་ནི། ཏེ་འདི་ནང་ལུ་མི་མང་གྲོས་བསྟུན་གྱི་ལས་རིམ་འདི་ནང་ལུ་གོ་སྐབས་མང་ཤོས་ཅིག་ང་བཅས་ར་ནཱ་འདེམས་ངོ་གཉིས་དང་དེ་ལས་དེ་བཟུམ་སྦེ་མི་སེར་ཚུ་ལུ་ཏེ་གོ་སྐབས་ཕུལ་ནི་གི་ཏེ་འཆར་གཞི་བརྩམས་ཏེ་སྦེ་ང་བཅས་ད་ཅི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གི་སྐབས་ལུ་དེ་སྦེ་ར་འགོ་འདྲེན་འཐབ་ཅི། དེ་ལས་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་སྐབས་ལུ་སྒྲིག་གཞི་དང་ལམ་ལུགས་ག་ར་ཅོག་ར་འཐདཔ་ཨིན། ཏེ་ལོགས་སུ་ག་ནི་ཡང་ཞུ་དགོཔ་མེད་ཞུ་ནི་ལགས། ད་ད་རེས་ཀྱི་ཐོ་དང་འཁྲིལ་བ་ཅིན་ང་བཅས་ལུ་དྲི་བ་བཀོད་མི་གི་ཐོ་མི་ངོམ་དགུ་དེ་ཅིག་ནཱ་ལུ་ལྷོད་དེ་ཡོད། ཏེ་དེ་ཚུ་ལུ་ང་བཅས་ཀྱིས་ད་ཁོང་གི་མིང་མཚན་འདི་ང་བཅས་ཀྱིས་རྩ་དང་པོ་ལས་མི་ཤེས། ཨིན་རུང་མི་ཤེས་རུང་ད་མ་ང་བཅས་ཀྱིས་ནཱ་ལས་ཏེ་སྦུག་ལས་གསལ་གསལ་སྦེ་ཕུལ་བའི་སྐབས་སུ་ལུ་གོ་སྐབས་ནཱ་སྦེ་ཐོབ་ཚུགས། ཏེ་སྒྲིག་གཞིའི་སྐོར་ལས་ལོགས་སུ་སྦེ་ག་ནི་ཡང་ཞུ་དགོཔ་མེད། ད་ཅི་ལས་ཞུ་ཚར་ཡི་ཞུ་ནི་ལགས། ད་ད་ལྟོ་གི་ནང་ལུ་དྲི་བ་རེ་རེ་གི་ཏེ་ལན་གསུང་ནི་གི་དོན་ལུ་སྐར་མ་གཉིས་གཉིས་ཡོད་ལགས། སྐར་མ་གཉིས་གཉིས་ནང་འཁོད་གསུང་བཀའ་དྲིན་བསྐྱང་གནང་། ཏེ་དེ་དང་འཁྲིལ་ཏེ་སྦེ་ད་ལྟོ་གི་ལས་རིམ་འདི་འགོ་བཙུགས་པའི་སྐབས་སུ་ལུ་དང་པ་ར་དྲི་བ་འདི་ང་ར་ལས་འདེམས་ངོ་རེ་རེ་ལུ་ཏེ་དྲི་བ་རེ་ཞུ་ནི་གི་འགན་ཁུར་ཕོག་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དང་པ་ར་ང་ནཱ་འབྲུག་ཕུན་སུམ་ཚོགས་པའི་གི་ཏེ་འདེམས་ངོ་ཧེ་མང་གུ་རུང་ལུ་ཞུ་རོགས་འབད་བ་ཅིན་ད་ང་བཅས་དྲི་བ་འདི་ག་ར་ད་ཁྱེད་ར་གི་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་ཡོད་པའི་གི་མི་མང་རྩོད་འགྲན་གྱི་ལས་རིམ་གྱི་དེ་ནང་ལས་ཁྱེད་ཀྱི་ངོ་སྤྲོད་ཀྱི་གསལ་བཤད་དང་དེ་ལས་མཇུག་བསྡུ་གི་གསལ་བཤད་དེ་ནང་ལུ་ལན་གྱི་སྐབས་ལུ་གསུང་མི་དེ་ཚུ་ནང་ལས་ང་བཅས་ཀྱིས་ཟིན་བྲིས་བཏབ་སྟེ་གི་སྦེ་ཏེ་ཞུཝ་ཨིན་ཞུ་ནི་ལགས། ད་ནཱ་གིས་གསུངས་ཏེ་འབྲུག་མི་སེར་དམངས་གཙོ་ཚོགས་པ་གིས་རྒེད་འོག་རེ་རེ་ལུ་ཏེ་ཏི་རུ་ས་ཡ་20་རེ་སྨོ་ལགས། འབུམ་20་རེ་ག་ལུ་གུ་རུ་རྒེད་འོག་རེ་རེ་ལུ་གནང་སྟེ་ཡོད་པའི་གི་མ་དངུལ་འདི་ཨ་ལུའི་ཁ་ལུ་གུ་རུམ་བཙུགས་པའི་གི་ཏེ་ཉམས་ཅིག་ར་ཨིན་མས། ཏེ་ཁྱེད་ཁ་ཐུག་ལས་འབད་བ་ཅིན་རྒེད་འོག་རེ་རེ་ལུ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་ར་ཏེ་ལེ་ཤ་ར་གནང་ནི་ཟེར་བའི་གི་ལོ་རྒྱུས་བཤད་ནི་ལོ་རྒྱུས་ཅིག་དང་གསལ་བཤད་ཅིག་ནཱ་མི་སེར་ལུ་ཕུལ་ཏེ། ཨ་ནི་འདི་ལོ་གཅིག་ལས་ང་བཅས་རའི་རྒྱལ་ཁབ་ནང་ལུ་ཏེ་བུ་ལོན་ལེ་ཤ་ར་བཏབ་ནི་ཡོད་ཟེར། མ་དངུལ་གྱིས་མ་ལང་མི་དཀའ་ངལ་སྦོམ་ར་འདུག་ཟེར། ལོ་གཅིག་ལས་འབད་བ་ཅིན་ད་ཏེ་ད་ས་ཡ་100་སྦེ་ང་བཅས་ར་མི་སེར་གྱི་དོན་ལུ་གསོག་འཇོག་འབད་དེ་སྦེ་བཞག་ཡི་ཟེར་བའི་གི་ལོ་རྒྱུས་ར་བཤདཔ་ད་ལུ་ད་དེ་ཚུ་ཡང་ག་དེ་སྦེ་གསོག་འཇོག་འབད་དེ་བཞག་ཚུགསཔ་ཨིན་ན། ཏེ་བུ་ལོན་ལེ་ཤ་ར་ཡོད་ཟེར་སླབ་སྟེ་ཨིན་རུང་འབད་ཞུ་རུང་གསོག་འཇོག་འབད་ནི་གི་ཐབས་ལམ་ཅིག་ཐོབ་ནུག་ཟེར་བའི་གི་ཏེ་ད་དོགས་པ་ཅིག་ང་ར་ལུ་ཆ་ཅིག་དེ་འབདཝ་ལས་བརྟེན་ཏེ་སྦེ་དེ་ཅིག་ནཱ་གིས་གསལ་གནང་དགོ་ནི་མས་ལགས། མ་འདྲཝ་ཅིག་ག་ཅི་ཡོདཔ་ཨིན་ན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་ཅེས་ཞུ་ནི། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་ནི། འདི་ད་ཅི་ཁ་ང་ར་ཁ་ཐུག་ལས་ཞུ་དོ་འབད་བ་ཅིན་དང་པ་ར་འབྲུག་ཕུན་སུམ་ཚོགས་པ་འདི་ད་ལོ་ལྔ་གི་རིང་ལུ་ང་བཅས་ཀྱིས་བཙག་འཐུ་གྲུབ་སྦེ་གཞུང་སྐྱོང་གི་གོ་སྐབས་ཐོབ་ཞིནམ་ལས་མ་བཏུབ་བཏུབ་སྦེ་ལཱ་གི་ཉམས་མྱོང་ཐོབ་ཅི་ཟེར་ཞུ་ནི། འདི་ད་ཅི་ཁ་ང་ར་ཞུ་དོ་འབད་བ་ཅིན་ད་ང་བཅས་ཞུ་དོ་བཟུམ་ང་བཅས་ཀྱི་གྲས་ལས་འབྲུག་ཕུན་སུམ་ཚོགས་པ་ནང་ང་བཅས་ཀྱི་འགོ་ཁྲིདཔ་འདི་གནམ་མེད་ས་མེད་ལྕོགས་གྲུབ་ཅན་ཡོདཔ་ལས་བརྟེན་ཏེ་གིས་སྦེ་ད་མི་རྒྱལ་ཁབ་གཞན་དང་གཅིག་ཁར་མཐུན་ལམ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི། འདི་ག་གིས་མཐོང་ས་ཨིན། རྒྱལ་ཁབ་ནང་ལྡབ་ལས་ལྡབ་བསལ་ཏེ་གིས་སྦེ་ང་བཅས་ཀྱི་འཇིགས་མེད་འོད་ཟེར་འཕྲིན་ལས་འདི་མ་པ་ལས་ར་ཁོ་གིས་ང་བཅས་ཀྱི་འབྲུག་པའི་མི་སེར་གྱི་དོན་ལས་མ་དངུལ་གྱི་ཕར་ཕྱི་གི་རྒྱལ་ཁབ་ནང་ལས་བཏོན་ནི་འདི་སྟབས་མ་བདེཝ་མི་ཐོན་ཟེར་མནོཝ་མས། ད་སྟབས་མ་བདེཝ་མི་ཐོན་ཟེར་མནོ་ཞུ་དགོ་མི་འདི་གཙོ་བོ་འདི་ར་ང་བཅས་རྒྱལ་ཁབ་ནང་རྒྱལ་ཁབ་གཞན་དང་གཅིག་ཁར་མཐུན་ལམ་ཧེ་མ་21་ལས་བརྒལ་མེད་ལགས། ད་ལྟོ་འབདཝ་ད་57་གོ་ཆ་ལྷོད་ཅི་ཟེར་སླབ་ཞུ་ནི་ལགས། ཨ་ནི་འབདཝ་ད་ཏི་རུ་ཐད་ཁར་ཡོདཔ་ད་ང་བཅས་ཀྱི་འབྲུག་པའི་མི་སེར་གྱི་དོན་ལས་ཏི་རུ་ད་ཐོབ་ནི་གི་དོན་ལས་ང་བཅས་རྩ་དང་སྤུ་ལས་གནམ་མེད་ས་མེད་ནང་དོག་དགོཔ་མེད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏི་རུ་ཐོབ་མི་འདི་ཚུ་མ་པ་ལས་ར་མི་སེར་གྱི་དོན་ལས་ང་བཅས་ཟད་འགྲོ་བཏང་འོང་ཟེར་ཞུ་ནི། ད་ང་བཅས་ཀྱིས་ཏི་རུ་སྦོམ་སྦེ་ཐོབ་ག་ཅི་ལོ་ཕར་གཞི་བཙུགས་འབད་བཞག་མི་འདི་ད་ང་བཅས་ཀྱི་འགོ་ཁྲིདཔ་ཁ་ཐུག་ལས་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཕྱག་ལཱ་གཟིགས་མི་ངེ་མང་གི་ལྷན་རྒྱས་འདི་ཚུ་པུ་ར་ལུ་སེམས་ཁར་མ་པ་ལས་ར་བདེ་ཏོག་ཏོ་ཐོབ་ཚུགསཔ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་འཆར་གཞི་འདི་བརྩམས་བརྩམསམ་ཨིན། ཐད་རི་བ་རི་སྦེ་ལོ་ལྔ་གི་རིང་ལུ་ང་བཅས་ཨ་ནི་ཕྱག་ལཱ་འདི་འབད་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ལགས། ད་ང་བཅས་ཀྱིས་ཁྱོད་ཀྱི་ངོ་སྤྲོད་ཀྱི་གསལ་བཤད་འདི་ནང་ལུ་ཉནམ་འདྲཝ་ཅིག་འབད་བ་ཅིན་ད་ངོ་སྤྲོད་ཀྱི་གསལ་བཤད་ཀྱི་མགུ་འདི་ར་ནཱ་གིས་ད་ང་བཅས་ར་གི་རྒྱལ་ཁབ་སྐྱོང་ནི་གི་དབང་ཚད་འདི་མི་རེ་རེ་གཉིས་གཉིས་ཀྱི་ལག་པར་ལུ་བཞག་ནི་མི་འོང་ཟེར་མི་ཅིག་ད་ནཱ་གིས་གསུངས་དེས་པ་ལགས། མི་རེ་རེ་གཉིས་ཀྱི་ལག་པར་བཞག་ནི་མི་འོང་། དེ་འབདཝ་ད་ལུས་སོང་པ་ཅིན་ད་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་ནི་འོང་ཟེར་བའི་གི་ཏེ་ད་ངོ་སྤྲོད་ཀྱི་གསལ་བཤད་ཀྱི་སྐབས་ལུ་ནཱ་གིས་དེ་སྦེ་གསུངས་དེས། ད་དེ་ནང་ལུ་ག་དེ་སྦེ་ནཱ་གིས་མི་རེ་རེ་གཉིས་གཉིས་ཟེརཝ་ད་ལུ་ད་དེ་ཚུ་ག་དེ་སྦེ་ཐུགས་བཞེད་གནང་སྟེ་གིས་སྦེ་གསུངས་ཡི་ག་ཨ་ནེམ་ཅིག་གསུང་གནང་ཤིག་ལགས། བཀའ་དྲིན་ཆེ། འདི་མི་གིས་མ་མཁྱེནམ་མེད་ཟེར་ཞུ་ནི་ལགས། འདས་པའི་གཞུང་གི་ཕྱག་ལཱ་མཛད་ཐངས་འདི་ཚུ་ཏེ་ག་ར་གིས་མ་མཁྱེནམ་མེད། ཏེ་རེ་རེ་གཉིས་གཉིས་ཟེར་སླབ་ད་ཏེ་ ང་བཅས་ར་གིས་མཐོང་དོ་བཟུམ་འབད་བ་ཅིན་ལོ་ལྔ་གི་ང་བཅས་ར་གི་ལྡོག་ཕྱོགས་སྦེ་དེ་སྦེ་ང་བཅས་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མཐོང་དོ་བཟུམ་འབད་བ་ཅིན་ཏེ་དབང་ཚད་འདི་བློན་ཆེན་ཁོ་ར་དང་བློན་པོ་གཅིག་གཉིས་ཀྱིས་མ་གཏོགས་གཞན་ལུ་དབང་ཚད་མིན་འདུག་ལགས། ག་ཅི་ར་འབད་རུང་གྲོས་ཐག་བཅད་དགོ་པ་ཅིན་ཁོ་ར་གསུམ་གྱིས་མ་གཏོགས་གཞན་གྱིས་གྲོས་ཐག་མི་བཅད་པས་ལགས། ང་ཆ་རོགས་ལེ་ཤ་ལུ་དྲིས་བལྟ་ཡི། རོགས་འཐུས་མི་གཞན་ཁ་ལུ་དྲིས་བལྟ་ཡི། ཁོ་ར་གི་ཚོགས་པ་གི་སྲིད་བྱུས་གཞུང་གི་སྲིད་བྱུས་འདི་ཚུ་དྲིཝ་ད་ཁོང་ཚུ་གིས་སླབ་མས་ང་བཅས་ར་ལུ། ཁྱེད་དང་ང་ག་ནི་ཡང་དབྱེ་བ་མེད་ཟེར། ང་གིས་ཡང་ཤེས་མི་འདི་ང་བཅས་གཞུང་གི་སྐོར་ལས་ཤེས་མི་ང་བཅས་ཚོགས་པའི་སྐོར་ལས་ཤེས་མི་འདི་མར་གསར་འགྱུར་ནང་ལས་མཐོང་མི་འདི་བལྟ་མི་འདི་དང་མར་མི་གི་ཁ་ནང་ལས་གོ་མི་མ་གཏོགས་ང་བཅས་ར་ཡར་ཏེ་ང་བཅས་ར་བློན་ཆེན་ལུ་བཅར་སྦེ་ཁོ་གི་ཁ་ནང་ལས་ང་བཅས་ར་གོ་དགོ་མི་ཟེར་དེ་སྦེ་སླབ་དེས་ལགས། ཨ་ནི་འབད་ནི་འདི་གིས་ང་བཅས་ར་མི་རེ་རེ་གཉིས་གཉིས་ཟེར་མི་འདི་ཁོ་ར་བློན་ཆེན་དང་ཁོ་ར་འཆམ་མཐུན་ཡོད་མི་བློན་པོ་རེ་གཉིས་ཀྱིས་མ་གཏོགས་གཞན་གྱིས་དབང་ཚད་མ་བཅད་པས་ཟེར་ཞུ་ནི་ལགས། ཡོདཔ་ཅིག་བློན་པོ་གཞན་གྱིས་མི་ཤེས་པས་ལགས། ལྷན་རྒྱས་གཞུང་ཚོགས་ཀྱི་འཐུས་མི་འབད་རུང་གཞན་གྱིས་ལོ་རྒྱུས་ག་ནི་ཡང་མི་ཤེས་པས། ཁོ་ར་མར་གསར་འགྱུར་ནང་ལས་ལྷག་ཊི་ཝི་ནང་ལས་བལྟ་གཞན་གྱི་ཁ་ནང་ལས་གོ་མི་མ་གཏོགས་གཞན་ག་ནི་ཡང་མེད་ཟེར་དེ་སྦེ་ག་ར་ཁོ་ར་གི་ཁ་ཐུག་འདི་ར་སླབ་མས་ལགས། ཨ་ནི་འབད་ནི་འདི་གིས་དབང་ཚད་འདི་ཁོ་ར་ལུ་བཞག་ས་གནས་གཞུང་ལས་མེད། ཨ་ནི་འབདཝ་ད་ང་བཅས་རེ་གཉིས་རྐྱངམ་ཅིག་ར་ཟེར་སླབ་མི་དང་སླབ་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་བཅས་ཀྱི་ནང་ལུ་ཐོབ་སྟེ་ཡོད་པའི་གི་ད་མི་སེར་དང་འཁྲིལ་ཏེ་གི་སྦེ་ཐོ་དང་འཁྲིལ་ཏེ་གི་སྦེ་ནཱ་ལུ་གོ་སྐབས་ཕུལ་གེ་ཞུ་ནི་ལགས། ད་ད་ཅི་མ་པ་ང་ར་གིས་ལས་རིམ་འདི་འགོ་མ་བཙུགས་པའི་ཧེ་མ་ནཱ་ལས་རིམ་ནང་ལུ་བཅའ་མར་གཏོགས་ནི་གི་དྲི་བ་གསུང་ནི་གི་ཏེ་གོ་སྐབས་བཞེས་མི་ཚུ་ལུ་ང་གིས་ཞུ་ཡི། ཨིན་ཏེ་ར་འབད་ཞུ་དོ་རུང་ཡང་བསྐྱར་དུ་ཞུ་དོ་འབད་བ་ཅིན་ལགས། མར་ལས་དྲི་བ་འདི་གསུམ་པའི་སྐབས་སུ་ལུ་ལགས། ནཱ་འདེམས་ངོ་གཉིས་ལུ་ཏེ་དྲི་བ་གསུམ་པའི་སྐབས་སུ་ལུ་དྲི་བ་བཀོད་པའི་སྐབས་སུ་ལུ་ཐུགས་བསམ་ལེགས་ཤོམ་སྦེ་བཞེས་བཀའ་དྲིན་བསྐྱང་གནང་ལགས། རྒྱལ་ཁབ་ལུ་གནོད་པའི་གི་སྲིད་བྱུས་ལུ་མ་མཐུན་མི་གི་བསྟོད་པ་དང་སྨོད་པ་གི་ཚིག་འདི་ད་ལྟོ་ནཱ་ཞུ་སའི་ས་གོ་རྩ་ལས་མེན། ཁྱེད་ར་ཞུ་ས་གོ་ཡོད་པ་ཅིན་གཞན་ཁར་ཕར་ཏེ་ཞུ་ན་བཞག་ན་ང་བཅས་ཀྱིས་ག་ནི་ཞུ་ནི་མེད། ད་ལྟོའི་ཐད་ཁར་ཡོདཔ་ད་ལུ་ལམ་ལུགས་དང་སྒྲིག་གཞི་དང་བསྟུན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ལུ་ཕན་པའི་གི་དྲི་བ་དང་དེ་ལས་ལམ་ལུགས་ལུ་ཏེ་ལེགས་ཤོམ་སྦེ་ར་འགྱོ་བཏུབ་པའི་གི་ཏེ་དྲི་བ་རེ་ཡོད་པ་ཅིན་ཏེ་ནཱ་སྦེ་གསུང་གནང་། དོགས་པ་རེ་ཡོད་ཏེ་ཁྱེད་ར་ཏེ་དོགས་པ་རེ་ཡོད་ཏེ་དོགས་པ་སེལ་ནི་གི་དྲི་བ་རེ་བཀོད་ནི་ཡོད་པ་ཅིན་གསུང་ནི་མ་གཏོགས་ཅིག་གཞན་ཏེ་ཅིག་ཅིག་ལུ་བསྟོད་པ་དང་སྨོད་པ་མ་རུང་མི་གི་དང་མ་རངས་མི་ཚིག་འདི་ཚུ་རྩ་ལས་བཙུགས་ཏེ་སྦེ་ཏེ་གསུང་མ་ད་ཞུ་ནི། ད་ད་ལྟོ་གི་ཐོ་དང་འཁྲིལ་བ་ཅིན་ཏེ་བཀྲ་ཤིས་དབང་འདུས་ཟེར་མི་འདི་མས། ད་བཀྲ་ཤིས་དབང་འདུས་ཟེར་མི་ཁྱོད་རའི་གི་དྲི་བ་ག་ཅི་རུང་ཐད་ཀར་དུ་གསུང་སྦེ་བཀའ་དྲིན་བསྐྱང་ཤིག་ལགས། ངེའི་དྲི་བ་འདི་ཏེ་ཧེ་མ་ར་ང་བཅས་ལུ་ང་བཅས་ཀྱི་ཏི་རུ་འདི་མ་དངུལ་འདི་ཏེ་གནམ་མེད་ས་མེད་སྦོམ་སྦེ་ཡོད་པའི་གི་ལོ་རྒྱུས་ཨིན་མས་ཟེར། ཏེ་ད་ལྟོ་མི་ཚེ་མང་ཤོས་ཅིག་ར་ཏེ་ཏི་རུ་འདི་ལུ་ལོག་བཏབ་དགོ་མི་གི་ཚ་གྱང་ཅིག་འབག་སྟེ་ཏེ་ཡོད་མི་ཨིན་མས། ཏེ་འདི་ལུ་བརྟེན་ཏེ་ཏེ་ཚད་གཞི་འདི་མང་རབས་ཅིག་ཡོད་མི་ལུ་བརྟེན་ཏེ་ཏེ་ཨ་ནི་བཟུམ་གྱི་ཏེ་ཚད་གཞི་འདི་ཏི་རུ་མངམ་སྦེ་ཡོད་མི་ཏེ་རྒྱལ་ཁབ་ཕྱི་དང་གཅིག་ཁར་གཞན་དང་གཅིག་ཁར་སྦེ་མཐུན་ལམ་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཏི་རུ་འདི་འབྲུག་ནང་ལུ་ཏེ་ལང་ཚུགསཔ་སྦེ་མི་འོང་ཟེར་ཨ་ནི་ཅིག་ང་རང་གི་དོགས་པ་འདི་བཟུམ་ཆགས་ཏེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ག་ལུ་གསུངམ་སྨོ་ལགས། ནཱ་གི་དྲི་བ་འདི་ག་ལུ་ཞུ། ད་ང་གིས་འདི་དམངས་གཙོ་ལུ་ཨིན་ཟེར་ཞུ་ནི་ཨིན་ལགས། འདི་འདི། ལགས། དྲི་བ་འདི་ག་ཅི། དྲི་བ་འདི་ང་བཅས་རའི་རྒྱལ་ཁབ་ནང་ལུ་ཏེ་བུ་ལོན་ལེ་ཤ་ར་འདུག་ཟེར་མི་སེར་ཚུ་ཚ་གྱང་ལང་སྟེ་སྦེ་བཞུགས་ནུག་ཟེར་མས་ལགས། དེ་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་སྦེ་ང་བཅས་རྒྱལ་ཁབ་འདི་གཞན་དང་གཅིག་ཁར་ལུ་མཐུན་ལམ་མེདཔ་ཡར་སོང་པ་ཅིན་ག་དེ་སྦེ་སྐྱིན་འགྲུལ་འདི་ཚུ་ལོག་བཏབ་ཚུགས་ག་ཟེར་བའི་གི་དེ་སྦེ་ཨིན་ན་ལགས། འདི་འདི་ཧེ་མ་གི་ཏི་རུ་འདི་དེ་སྦེ་ཨིན་ལགས། འདི་འདི་ཧེ་མ་གི་ཏི་རུ་འདི་བུ་ལོན་འདི་ཏེ་མངམ་སྦེ་ཡོད་པའི་ཨིན་མས་ལགས། ཏེ་ད་འདི་འདི་རྒྱལ་ཁབ་ཕྱི་དང་གཅིག་ཁར་སྦེ་ཏེ་མཐུན་ལམ་མེདཔ་བཟུམ་ཅིག་ང་བཅས་འབྲུག་ནང་འཁོད་ར་ཏེ་ཏི་རུ་འདི་ཡོདཔ་སྦེ་ཨིན་མས། ཨིན་པ་ཅིན་ཏེ་འདི་འདི་ཏེ་གོ་བ་འདི་ཧ་མ་གོ་སྦེ་སོ་སོ་སྦེ་གོ་བ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། འདི་འདི། ལགས། ད་གསུམ་འདི་གུ་ར་གཞི་བཞག་སྟེ་གསུང་བཀའ་དྲིན་བསྐྱང་། མ་པ་བུ་ལོན་གནས་མི་འདི་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། ཏེ་གཞུང་སྐྱོང་ག་གིས་ཐོབ་སྟེ་འབད་རུང་འདི་གིས་བཏབ་ནི་གི་ཐབས་ཤེས་འདི་ང་བཅས་ར་གཞུང་ག་གིས་ཐོབ་མི་འདི་གིས་འགྲིག་དགོཔ་འོང་ཟེར་ཞུ་ནི་ལགས། ད་བུ་ལོན་དེ་སྦེ་ཡོད་དེ་འབད་རུང་ང་བཅས་ར་རྒྱལ་ཁབ་ཀྱི་དོན་ལས་མནོ་བསམ་བཏང་སྟེ་སྦེ་ང་བཅས་ར་ཏི་རུ་སྐྱིན་འགྲུལ་ལས་འཚོལ་དགོཔ་འོང་ཟེར་ཞུ་ནི་ལགས། ཏེ་ལས་འགུལ་མ་ཧེ་བཟུམ་ཅིག་འདུག། འདི་ཚུ་ང་བཅས་ར་ལེགས་ཤོམ་སྦེ་བདག་འཛིན་འབད་འདི་གི་ཐོག་ལས་སྦེ་ང་བཅས་ར་གིས་བཏབ་དགོཔ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ས་གནས་གཞུང་ནང་ད་རེས་སྐུ་དྲག་ནང་ལེ་ཤ་བཙུགས་ཏེ་འདི་ག་ར་ང་བཅས་ར་གིས་ལེགས་ཤོམ་སྦེ་ཞིབ་དཔྱད་རྐྱབ་ཅི་ཟེར་ཞུ་ནི་ལགས། མདང་ཞག་ང་ཞུ་དོ་བཟུམ་སྦེ་ར་ཨིན། ལྕགས་100ལུ་ལྕགས་ 60ཐམ་པ་འདི་ཡར་གཞུང་ལྟེ་བ་གིས་བཅད་ནི་འདུག་ལགས། བཅའ་ཞིབ་ཅིག་ཐམ་པ་འདི་མར་མི་སེར་གྱིས་བཅད་དེ་ཨིན་མས། མི་སེར་གྱིས་ཡོདཔ་ཅིག་གཞུང་གི་ཏི་རུ་ག་དེ་ཅིག་ཡོདཔ་ཨིན་ན་འདི་མི་སེར་གྱིས་མི་ཤེས་ལགས། ད་རིས་ཚུན་ཚོད་གཞུང་གི་ཏི་རུ་འདི་ཡར་ཐིམ་ཕུག་ལུ་བཞག་ཡར་ག་གའུ་བཅད་དེ་སྦེ་མི་སེར་ལུ་འདི་ཉུང་སུ་ཅིག་སྦེ་ཐོབ་སྟེ་ཨིན་ལགས། ད་ང་བཅས་ར་གིས་འདི་ལཱ་འདི་མང་སུ་ཅིག་སྦེ་ནཱ་ས་གནས་གཞུང་ལུ་བྱིན། ཉུང་སུ་ཅིག་ཡར་བདག་སྐྱོང་གི་དོན་ལས་ཐིམ་ཕུག་ལུ་བཞག་ནི་གི་རྩིས་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏི་རུ་གི་མ་ལངམ་ཟེར་མི་ཨིན་ཟེར་མནོ་བཏངམ་མས་ལགས། ཏི་རུ་འབོར་ཆེ་ཏོག་ཏོ་ཡོད་ལགས། ང་བཅས་ར་ཚར་གཅིག་11པ་བལྟ་བ་ཅིན་ཧེང་སྐལ་ར་ཡོདཔ་ཅིག་ཐེར་འབུམ་90ཐམ་པ་ཐེབས་ཡོད། འདི་ཏི་རུ་གི་མ་ལངམ་གི་དཀའ་ངལ་མེད། ང་བཅས་ར་བུ་ལོན་བཏབ་ནི་གི་དོན་ལས་འདི་ང་བཅས་ར་གནས་སྐབས་སོ་སོ་སྒྲིག་དགོཔ་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་དོ་རུང་ཅིག་ཐུགས་ཀྱི་ལགས། ད་མ་གི་དྲི་བ་ག་གིས་ར་གསུངས་ཏེ་འབད་ཞུ་རུང་ང་བཅས་ཀྱིས་ཨ་ནི་མར་ལས་མའིཀ་འདི་ཏེ་ད་མར་ལས་དྲི་བ་ཞུ་ཞུ་ཞུ་སྦེ་ར་ཨོན་རྐྱབ་སྟེ་ར་ཡོད། ག་ཏེ་གྲ་སྒྲིག་མཛད་དགོཔ་མེད་ལགས། ཕྲང་གསུང་བཀའ་དྲིན་བསྐྱང་གནང་། ད་སངས་རྒྱས་དབང་འདུས་ལགས། སངས་རྒྱས་དབང་འདུས་ཀྱི་དྲི་བ་འདི་གསུང་བཀའ་དྲིན་བསྐྱང་གནང་ལགས། སློབ་དཔོན་སངས་རྒྱས་དབང་འདུས། ལགས་སོ་ལགས། ད་རིས་ནཱ་དྲག་ཤོས་ང་བཅས་ནཱ་དར་དཀར་རྫོང་ཁག་གི་དྲག་ཤོས་རྫོང་བདག་གིས་ཏེ་འདི་གི་ད་འབྲུག་རྒྱང་བསྒྲགས་ཁྲི་ཁང་ནང་ལས་ནཱ་ང་བཅས་རྒྱང་བསྒྲགས་ཁྲི་ཁང་གི་ད་ལས་བྱེད་འདི་ཚུ་ག་ར་ནཱ་བྱོན་གནང་སྟེ་གིས་ང་བཅས་རྒེད་འོག་གསུམ་གྱི་མི་འདི་ཚུ་ག་ར་བསྡུ་རུབ་ནཱ་འཛོམས་སྦེ་ད་གོ་སྐབས་བཟང་པོ་ཨ་ནེམ་ཅིག་ཐོབ་སྟེ་གིས་གནམ་མེད་ས་མེད་སེམས་དགའ་ཡི་ཟེར་སྦེ་ཞུ་ནི་ལགས། ཏེ་ང་གིས་ཞུ་ནི་ཟེར་རུང་མ་པ་ནཱ་དམངས་གཙོ་ཚོགས་པ་དང་ཏེ་ཕུན་སུམ་ཚོགས་པ་གཉིས་ཆ་ལུ་ར་ང་གིས་ཏེ་མདོར་བསྡུས་ཆུང་ཀུ་ཅིག་ཞུ་ནི་གི་ལོ་རྒྱུས་ཅིག་ཆུང་ཀུ་ཅིག་ཞུ་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ང་གི་ཧོངས་ལས་སྦེ་ག་ཅི་ཞུ་ནི་སྨོ་ཟེར་བ་ཅིན་མ་པ་ད་འདི་ཅིག་ཨ་ནི་གནམ་ལོ་2013གྱི་གཞུང་གསརཔ་བཙུགས་པའི་སྒང་ལུ་ད་འདེམས་ངོ་བཞི་ཐོན་ནུག། བཞི་ཐོན་ནུག་ནང་ལས་ད་གཉིས་འདི་རོགས་ཨ་ནི་སྦེ་ནཱ་བཙག་འཐུ་མ་གྲུབ་པའི་རྟེན་འབྲེལ་ལས་ཨ་ནི་སྦེ་ཡར་སོ་ནུག། འདི་ར་འབད་རུང་ཨ་ནི་གཉིས་འདི་ཐུགས་མ་ཕམ་དེ་སྦེ་ར་ཞུ་སྟེ་གིས་ར་འོང་ཟེར་སྦེ་ར་ང་དེ་སྦེ་ར་མནོ་སྟེ་གིས་ཡོད་ལགས། ཏེ་ད་ལྟོ་བཙག་འཐུ་ནང་ལུ་ད་འབྲུག་ཕུན་སུམ་ཚོགས་པ་དང་དམངས་གཙོ་ཚོགས་པ་གཉིས་ཀྱི་ཨ་ནི་གཉིས་ཀྱི་འདི་ཨ་ནཱ་ད་ལྟོ་བཙག་འཐུ་ནང་ཨིན་མས། ཨ་ནི་འདི་གཅིག་གིས་གཅིག་གི་འབྲུག་ཕུན་སུམ་ཚོགས་པ་རང་ཨིན་རུང་ཐུགས་ཕམ་དགོཔ་ཅིག་མིན་འདུག་ཟེར་ཞུ་ནི་ང་གི་ཧོངས་ལས་སྦེ། མ་པ་ནཱ་གི་དྲི་བ་ངོ་མ་འདི་ག་ཅི་སྨོ། དྲི་བ་འདི་གསུང་བཀའ་དྲིན་བསྐྱང་ཤིག། ཏེ་ད་མ་པ་ང་བཅས་ཀྱི་དྲི་བ་ངོ་མ་འདི་མ་པ་གཉིས་ཆ་ལུ་ར་ཨིན་ལགས། ད་ཨ་ནི་ང་བཅས་ཤར་ཕྱོགས་དང་ནུབ་ཕྱོགས་གཉིས་ཀྱི་ད་ག་ཅི་ལོ་ནཱ་ལུ་སྔ་ལོང་གི་འབདན་ད་ནཱ་དམངས་གཙོ་ཚོགས་པ་ལུ་རང་ཨིན་ཟེར་སྦེ་ཨ་ནི་བཟུམ་སྦེ་ར་འགྱོ་དོ་ཟེར་སྦེ་ད་བོ་འདི་ཨ་ནི་སྦེ་ར་འགྱོ་དོ་ཟེར་སྦེ་ཨ་ནི་བཟུམ་སྦེ་ར་བློ་གོ་ཡི་ལགས། ཏེ་ནཱ་ཕུན་སུམ་ཚོགས་པ་ནང་ལུ་ཤར་ཕྱོགས་འདི་གིས་ཕུན་སུམ་ཚོགས་པ་ནང་ལུ་ར་བཏུབ་དོ་ཟེར་སྦེ་བློ་ཨ་ནི་བཟུམ་ཅིག་གོ་ཡི་ལགས། ལགས། ཨ་ནི་འདི་མེན་པར་ཏེ་ང་གི་སེམས་ཁ་ལས་འབད་བ་ཅིན་ཏེ་དམངས་གཙོ་ཚོགས་པ་ཨིན་རུང་ད་ཕུན་སུམ་ཚོགས་པ་ཨིན་རུང་ང་བཅས་མི་སེར་འདི་ཚུ་རྫོང་ཁག་21གི་མི་སེར་འདི་ག་གིས་ར་འབད་ས་ཅིག་རུང་ད་དམངས་གཙོ་ཚོགས་པ་ཟེར་སྦེ་གདམ་ཁ་རྐྱབ་དགོཔ་ཅིག་ཡང་མིན་འདུག། ཕུན་སུམ་ཚོགས་པ་ཟེར་ཡང་གདམ་ཁ་རྐྱབ་དགོཔ་ཅིག་ཡང་མིན་འདུག། ཏེ་རང་ས་སེམས་དགའ་དགའ་ས་ལུ་ག་གིས་ལྕོགས་གྲུབ་འདི་ད་གཅིག་གིས་འདི་ག་ཅི་ལོ་གཞུང་སྐྱོང་ནི་གི་ཨ་ནི་གི་མེན་ལགས། གཅིག་གིས་མ་པ་ཧ་གོ་ཡི་ལགས། ནཱ་གི་དྲི་བ་འདི་ཧ་གོ་ཡི། ད་ང་བཅས་ར་ཚོགས་པ་ག་ར་ཐོན་ནི་འབད་ཞུ་རུང་ལུང་ཕྱོགས་ཀྱི་དབྱེ་བ་མ་ཕྱེ་བར་ཕྱག་ལཱ་མཛད་དགོཔ་འདི་གལ་ཆེ་བས་ཟེར་མི་ཅིག་མས་ལགས། ད་ནཱ་གིས་གསུང་དགོ་ནི་མས་ལགས། ད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་འབད་རུང་འདྲ་འབྲུག་ཕུན་སུམ་ཚོགས་པ་འབད་རུང་འདྲ་གདམ་ཁ་གྲུབ་སོང་པ་ཅིན་ད་ལྟོ་གི་ལམ་ལུགས་ནང་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་སྦེ་དབྱེ་བ་ཕྱེ་སྟེ་སྦེ་འགྱོ་དོ་བཟུམ་ཅིག་མས། ཏེ་ག་དེམ་ཅིག་གདམ་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་ད་འདི་དེ་སྦེ་དབྱེ་བ་མ་ཕྱེ་བར་ཕྱག་ལཱ་གནང་ནི་གི་ཐབས་ཤེས་ག་ཅི་ཡོད་ག་གསུངས་ད། མི་སེར་དམངས་གཙོའི་ལམ་ལུགས་ནང་གཙོ་བོ་ར་གཙོ་བོ་གཙོ་བོ་ང་བཅས་ར་ག་ཅི་གུ་གནས་དགོ་ཟེར་ན་ཁྲིམས་འདི་གུ་གནས་དགོ་ལགས། ཁྲིམས་འདི་ག་ཅི་སྨོ་ཟེར་ན་བཅའ་ཁྲིམས་ཆེན་པོ་འདི་ཨིན་ཟེར་ཞུ་ནི་ལགས། བཙག་འཐུ་གྲུབ་པའི་ཉིནམ་ལས་རྩ་ལས་ལུང་ཕྱོགས་མི་རིགས་དབྱེ་བ་རྩ་ལས་ཕྱེ་མི་ཆོག་ལགས། ག་ར་ཅོག་ར་འཐད་ལགས། འབྲུག་པའི་མི་སེར་ཨིན་ལགས། ཨ་ནི་འབད་ནི་འདི་གིས་འདི་ད་རིས་བཙག་འཐུ་གི་སྐབས་ལུ་སྐུ་ལས་ཀྱི་སྐབས་ལུ་སྟབས་མ་བདེཝ་ཨ་ཙི་རེ་ཐོན་ཏེ་འབད་རུང་བཙག་འཐུ་གྲུབ་པའི་ཉིནམ་ལས་གཞུང་ཐོབ་པའི་ཉིནམ་ལས་འདི་ག་ར་བཀོ་བཞག་དགོ་ལགས། འདི་ག་ར་གཡུག་བཀོ་དགོ་ལགས། ང་བཅས་ཅོག་ར་འཐད། ང་བཅས་ག་ར་འབྲུག་པའི་མི་སེར་ཨིན་ལགས། ཨ་ནི་འབད་ནི་འདི་གིས་འདི་ད་ལྟོ་སྟབས་མ་བདེཝ་ཨ་ཙི་རེ་ཐོན་ནི་འོང་། བཙག་འཐུ་གི་སྐབས་ལུ་སྐུ་ལས་ཀྱི་སྐབས་ལུ་འདིའི་རྒྱབ་ལས་འདི་ང་བཅས་ར་ག་ར་བརྗེད་འགྱོ་དགོ་ལགས། ལགས། ད་དྲི་བ་འདི་ཁོང་ཚོགས་པ་གཉིས་ཆ་ར་ལུ་ཨིན་ཟེར་གསུངས་ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་གི་ཁ་ཐུག་ལས། ལགས་སོ་བཀའ་དྲིན་ཆེ། མ་པ་ང་ར་ཁ་ཐུག་ལས་ཞུ་ནི་འདི་ར་ཨིན། ཏེ་ང་བཅས་གཙོ་བོ་འདི་ར་འབྲུག་པའི་མི་སེར་ཅིག་ཨིན། ང་བཅས་རྒྱལཔོ་ཅིག་ཨིན། མི་སེར་ཅིག་ཨིན། རྒྱལ་ཁབ་ཅིག་ཨིན། ད་ཨ་ནི་ལུང་ཕྱོགས་འདི་ཚུ་དབྱེ་བ་ཕྱེ་འགྱོ་བ་ཅིན་ད་སྟབས་མ་བདེཝ་གནམ་མེད་ས་མེད་སྦོམ་ཐོན་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ཁྲིམས་འདི་ལུ་གནས་ནི་འདི་གནམ་མེད་ས་མེད་ཁག་ཆེ། ང་བཅས་མནོ་བསམ་མ་འདྲཝ་ཅིག་སྦེ་བཏང་དགོཔ་འདི་གནམ་མེད་ས་མེད་གལ་ཆེ། མི་གཅིག་རྒྱལ་ཁབ་གཅིག་རྒྱལཔོ་གཅིག་ཟེར་མི་འདི་ཐུགས་ལས་བཞག་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་དྲི་བ་འདི་ག་དེམ་ཅིག་ཐུང་སུ་སྦེ་ར་གསུང་བཀའ་དྲིན་བསྐྱང་གནང་ལགས། ད་དུས་ཚོད་རྫོགས་སུ་རྫོགས་སུ་སྦེ་ནཱ་དྲི་བ་རིང་སུ་རིང་སུ་འབདཝ་ད་ལུ་ལན་གསུང་ནི་གོ་སྐབས་མི་ཐོབ་ནི་མས། ད་ཕི་པྲའི་སུ་པ་ད་ནཱ་གི་དྲི་བ་འདི་གསུང་བཀའ་དྲིན་བསྐྱང་ཤིག། ལགས་སོ་སྐུ་གཟུགས་བཟང་པོ། ང་གི་དྲི་བ་འདི་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ད་ལྟོ་ཚུན་ཚོད་ཡོད་མི་པེ་ཊོལ་པམཔ་དང་ཨ་ནི་སྣུམ་འཁོར་འདི་ཚུ་ཉམས་བཅོས་འབད་ནི་གི་ལཱ་འདི་ཚུ་འདི་ད་ལྟོ་ཚུན་ཚོད་ང་བཅས་ལྟཝ་ད་དང་འགོཝ་ད་འདི་ག་ར་སྒེར་སྡེ་གི་ཚོང་ཨིན་ཟེར་ཟེར་ཧ་གོ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་འདི་ང་བཅས་ཐོ་བཀོད་མ་གྲུབ་མི་ད་ལྟོ་དམངས་གཙོ་ཚོགས་པ་གི་མི་ངོམ་ང་བཅས་ཉི་མ་སངས་རྒྱས་ཆེན་པོ་གིས་ཁ་ཙ་ཁ་ཉིནམ་དཀྱིལ་བསྒྲགས་ནང་རྒེད་འོག་རེ་རེ་བཞིན་དུ་ནང་སྣུམ་འཁོར་ཉམས་བཅོས་འབད་ནི་གི་ཝརཀ་ཤོབ་དང་པེ་ཊོལ་པམཔ་བཙུགས་བྱིན་ནི་གི་ཁས་བླངས་འབད་ཡི་ཟེར་ཞུ་ནི་ཨིན་ལགས། ཨ་ནི་འདི་ནངས་པ་གནངས་ཚེ་གཞུང་གིས་བཙུགས་ནི་ཡང་བཙུགས་བྱུང་། ང་བཅས་ལུ་སེམས་ཡང་དགའ་ཡི། དེ་འབདཝ་ད་ཨ་ནི་འདི་ནངས་པ་གནངས་ཚེ་བཙུགས་ཚར་ཞིནམ་ལས་གཞུང་གིས་ལག་ལེན་འཐབ་ནི་སྨོ། ང་བཅས་མི་སེར་ཚུ་གིས་ལག་ལེན་འཐབ་ནི་ཨིན་ན། ཨ་ནི་འདི་ཨ་ཙི་ལེགས་ཤོམ་སྦེ་ར་ཧ་མ་གོ་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། གསུང་བཀའ་དྲིན་བསྐྱང་གནང་ལགས། དྲི་བ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། འདི་གི་དོགས་སེལ་ཞུ་དོ་ཅིག་འབད་བ་ཅིན་ང་བཅས་ར་གི་རྒེད་འོག་རེ་རེ་ནང་ཝརཀ་ཤོབ་བཙུགས་ནི་ཟེར་དེ་སྦེ་རྩ་ལས་མ་ཞུ་ལགས། ང་བཅས་ར་མེ་ཀ་ནིག་ཟེར་ཕར་བཅོ་མི་མི་འཕྲུལ་འདི་ཚུ་བཅོ་མི་ལཱ་ཆམ་ཆིམ་རེ་འབད་ཚུགས་མི་དཔེ་འབད་བ་ཅིན་ང་བཅས་གློག་མེ་གི་སུཝིཆ་འདི་ཚུ་མེདཔ་འགྱོ་འབད་བ་ཅིན་འདི་ལུ་བཅོ་མི་ལཱ་ཆམ་ཆིམ་འབད་ཚུགས་མི་མི་ཕར་སྤུ་ན་ཁ་ལུ་ང་བཅས་ར་སྦྱོང་བརྡར་འབད་མི་འདི་ཚུ་བཀལ་ནི་ཟེར་དེ་སྦེ་ང་བཅས་ཞུ་ཡི། གཉིས་པ་ལུ་ཏེ་པེ་ཊོལ་པམཔ་ཨིན། པེ་ཊོལ་པམཔ་གི་སྐོར་ལས་ལོ་རྒྱུས་མས། འདི་པེ་ཊོལ་པམཔ་འདི་རྒེད་འོག་ནང་ཐད་རི་བ་རི་བཙུགས་ནི་ཟེར་ཞུ་ནི་ལགས། འདི་ནང་རྒེད་འོག་རེ་རེ་ནང་བཙུགས་འབད་བ་ཅིན་ནཱ་གི་ཞུ་དོགས་སེལ་འདི་མས། རྒེད་འོག་ནང་མི་ཚོང་པ་ལུ་སྤྲོད་ནི་ལགས། འདི་གཅིག་གིས་ཕར་ལེན། ཁོ་ར་ལའི་སེནསི་རེ་ལེན་སྦེ་ཁོ་ར་གིས་ལཱ་འགོ་བཙུགས་ཚུགས་ལགས། འདི་ང་བཅས་ར་གཞུང་ལས་གནམ་མེད་ས་མེད་འཛོལ་སོང་མི་འགྱོ། རོགས་སྒེར་གྱི་མི་གིས་ལེན་ཚོང་གཞན་བཟུམ་སྦེ་ར་འབད་ད་པ་ཅིན་ཁོ་ལུ་ཁེ་སང་འདུག། མི་སེར་ལུ་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། ལགས། ད་དོ་རུང་ང་བཅས་ཀྱིས་དྲི་བ་ཅིག་མར་ལས་ཞུ་ནི་གོ་སྐབས་ཕུལ་གེ་ལགས། སློབ་དཔོན་ཀ་ཀ། ད་ནཱ་གི་དྲི་བ་གསུང་བཀའ་དྲིན་བསྐྱང་ཤིག། ལགས་སོ་ལགས། བཀའ་དྲིན་ཆེ། ཏེ་ད་ང་གི་དྲི་བ་འདི་མི་སེར་དམངས་གཙོ་ཚོགས་པ་ལུ་ཨིན་ཟེར་ཞུ་ནི་ལགས། ཏེ་ད་ད་ཅི་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ནཱ་ཏིལ་འབུམ་235་དེ་ཅིག་ཏེ་ད་གྲ་སྒྲིག་འབད་ཡོད་ཟེར་ནཱ་གིས་གསུངས་གནང་དེས་པ་ལགས། ཏེ་ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ནཱ་བུ་གིས་ཧེ་མ་སོ་འཛིན་གྱིས་ག་དེ་སྦེ་གསུངས་ཡི་ཟེར་བ་ཅིན་འབྲུག་ཕུན་སུམ་ཚོགས་པ་འདི་གནམ་མེད་ས་མེད་བུ་ལོན་སྦོམ་ཕོག་ཡི། ཏེ་ད་ཏིལ་འབུམ་82་དེ་ཅིག་བུ་ལོན་ཕོག་ཡི་ཟེར་ནཱ་གིས་དེ་སྦེ་གསུངས་གནང་སྟེ། འབྲུག་ཕུན་སུམ་ཚོགས་པ་གིས་འདས་པའི་གི་ལོ་ལྔ་གི་རིང་ལུ་འདི་ཏིལ་འབུམ་155་དེ་ཅིག་58་དེ་ཅིག་གི་ཟད་འགྲོ་བཅུག་དཔ་བཟུམ་སྦེ་ཏེ་ད་ཁོང་གི་ཨ་ནི་ལོ་ལྔ་གི་གྲུབ་འབྲས་ནང་ལུ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ནཱ་བུ་གིས་ཏིལ་འབུམ་235་ཏེ་ནཱ་བུ་གིས་ཟད་འགྲོ་བཏང་ཆོག་ཆོག་ཡོད། དེ་ལུ་གྲ་སྒྲིག་འབད་ཡོད་ཟེར་ནཱ་བུ་གིས་གསུངས་གནང་དེས་པ་ལགས། ཏེ་ད་འབྲུག་ཕུན་སུམ་ཚོགས་པ་གིས་དེ་ཅིག་ཏིལ་འབུམ་158་དེ་ཅིག་བཏང་སྟེ་གིས་ར་འབད་རུང་བུ་ལོན་སྦོམ་ཆགས་ཆགས་ཡི་ཟེར་ནཱ་བུ་གིས་དེ་སྦེ་གསུངས་གནང་སྟེ། ཏེ་ཏིལ་འབུམ་235་འདི་ག་ཏེ་ལས་བཏོན་ནི་ཨིན་ན། འདི་གི་འོང་ཁུངས་འདི་ག་ཏེ་ལས་ཡོདཔ་ཨིན་ན། དེ་ཧིང་སངས་ས་གསུངས་གནང་ཟེར་ཞུ་ནི་ཨིན་ལགས། ཏེ་ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ང་བཅས་ཀྱི་འཆར་དངུལ་འདི་ལགས། འཆར་གཞི་11་གི་སོ་རིམ་འདི་འཆར་དངུལ་འདི་ནངས་པ་གནངས་ཚེ་དབྱིན་ཟླ་11་དེ་ཅིག་ཁ་ལས་བརྒལ་ཏེ་གིས་ཏེ་ཧ་ཏན་ཏན་འདི་འདི་ནང་ལས་ཏི་རུ་ཚད་གཞི་ག་དེམ་ཅིག་འགྱོ་ནི་ཨིན་ན། ཏི་རུ་ག་དེམ་ཅིག་འོང་ཁུངས་འདི་ག་དེམ་ཅིག་ཨིན་ན། འགྱོ་ཁུངས་ག་དེམ་ཅིག་འགྱོ་ནི་ཨིན་ན། ཏེ་འདི་ནང་ཧ་གོ་ནི་མེད་པ་ལགས། ཏེ་ནཱ་བུ་གིས་ད་རེས་ར་ཚད་གཞི་དང་ག་ར་དེ་སྦེ་གསུངས་གནངམ་ད་འདི་ང་བཅས་ཧ་ཡང་ལས་ཡི་ཟེར་ཞུ་ནི་ལགས། ལགས། ཏེ་ད་ལགས། གཅིག་ལས་འབད་བ་ཅིན་ཕྱི་ཁ་ལས་བུ་ལོན་མི་ཚུགས་ཟེར་དེ་སྦེ་གསུངས་གནང་དེས་ལགས། ཏེ་ད་ འབུལ་ལེན་མི་ཚུགས། དོ་རུང་ཏི་རུ་འབུམ་གྱི་ཚད་གཞི་འདི་235དེ་ཅིག་ནཱ་བུ་གིས་གསུངས་གནང་སྟེ་ཏེ་ཨ་ནི་ཏི་རུ་འདི་ལགས། ག་ཅི་བཏུབ་ལགས། ད་ནཱ་གིས་གསུང་དགོ་མེན་ན། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་གཞུང་ག་གིས་ཐོབ་སྟེ་འབད་རུང་གཞུང་ག་གིས་ཐོབ་སྟེ་འབད་རུང་རང་གཞུང་སྐྱོང་བའི་སྐབས་ལུ་ཚར་གཅིག་གི་ལཱ་འདི་འབད་དགོ་ལགས། ཚར་གཅིག་གི་ལཱ་འདི་འབད་སྦེ་ཤུལ་མམ་གྱི་འདི་ལུ་རྩིས་སྤྲོད་དགོ་ལགས། འབྲུག་ཕུན་སུམ་ཚོགས་པ་གིས་གཞུང་སྐྱོངམ་ད་ཁོ་ར་གི་ད་རིས་ཡོད་མི་གི་ཚར་གཅིག་བཅུ་པ་འདི་ཧེ་མ་90་ཧེ་མ་གི་གཞུང་གིས་བཟོ་གནང་གནངམ་ཨིན་ལགས། འདི་ཁོ་ར་གིས་ལག་ལེན་འཐབ་སྟེ་སྦེ་འདི་འབད་འབདཝ་ཨིན་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་གིས་ན་ཧིང་གཞུང་སྐྱོང་སྟེ་སྦེ་བཞུགས་ནུག། འདི་སྐབས་ལུ་ཚར་གཅིག་བཟོ་སྟེ་ཡོད་ལགས། ཚར་གཅིག་11་མ་པ་ལས་བཟོ་ཡི་ལགས། ད་བཟོཝ་ད་འདི་ནང་ཐོ་ང་བཅས་ར་ནང་ཡོད་ཟེར་ཞུ་ནི་ལགས། ད་བུ་ལོན་ཡང་འདུག། ཚར་གཅིག་ཡང་བཀྲམ་སྟེ་འདུག། ད་ཚར་གཅིག་མ་དངུལ་དེམ་ཅིག་དགོ་ནི་མས་ཟེར་ཁོ་ར་གིས་བཟོ་ཚར་ནུག། འདི་ཐོག་ཁ་ལུ་མ་ལངམ་འབད་བ་ཅིན་ང་བཅས་ར་ག་གིས་འབད་རུང་གཞུང་ཐོབ་ད་ཐོབ་ཞིནམ་ལས་འདི་སྐྱིན་འགྲུལ་འཚོལ་ནི་ཨིན་ན་ནང་ན་ལས་བཏོན་ནི་ཨིན་ན་འདི་ཐབས་ཤེས་འདི་སྒྲིག་དགོ་ལགས། ད་བུ་ལོན་ཅིག་ཡར་སོ་ཡི། ཚར་གཅིག་11་ཅིག་ཡར་སོ་ཡི་ལགས། ད་འདི་དབྱེ་བ་སོ་སོ་འདུག། ད་ཅི་ང་ཞུ་དོ་བཟུམ་ར་ཨིན། ད་ལས་འགུལ་འདི་ཚུ་བདག་འཛིན་འབད་སྐྱིན་འགྲུལ་ལས་འཚོལ་སྦེ་ང་བཅས་ར་གི་བུ་ལོན་འདི་བཏབ་དགོཔ་འོང་ཟེར་ཞུ་ནི་ལགས། ཏེ་ང་བཅས་ཚར་གཅིག་ཡར་ལས་ད་གཅིག་ཁར་ར་འགྱོ་དགོ། མ་ལང་པ་ཅིན་གཞན་ཁ་ལས་ང་བཅས་འཚོལ་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་ནཱ་དྲི་བ་མང་ཤོས་ར་མི་སེར་དམངས་གཙོ་ཚོགས་པ་ལུ་བཀོད་མི་ཏེ་མར་ལས་དེ་སྦེ་ཐོན་ཏེ་ཡོད། ད་དེ་ཚུ་ག་ཅི་ག་ལུ་ག་གིས་ག་ལུ་བཀོད་འོང་ག་ང་བཅས་རྩ་དང་ཕུ་ལས་མི་ཤེས་ལགས། དེ་འབདཝ་ལས་བརྟེན་ཏེ་སྦེ་ནཱ་གི་གདམ་ཁ་དང་འཁྲིལ་ཏེ་ར་ཏེ་དྲི་བ་འདི་ག་ལུ་ར་བཀོད་རུང་ནཱ་བུ་ལུ་འོང་ཟེར་ཞུ་ནི། ད་ལ་ལི་མ་ཡ་སིང་གར་ལགས་ནཱ་གི་དྲི་བ་འདི་གསུང་བཀའ་དྲིན་བསྐྱང་གནང་། ཡ་མ་ལུ་སྐུ་བཞུགས། धन्यवाद। अब डासोलाई सबैले धन्यवाद दिन्छु। अब यो 5 वर्ष बितेर गएको डासोले काम गर्नुभयो, धन्यवाद। अब फेरि पनि 5 वर्ष गर्ने अब पार्टी डासोहरूलाई हाम्रो लागि चाहिँ अब के गर्नुहुन्छ भनेर सोध्न चाहन्छु। अब 5 वर्ष त बितेर गयो, तर दुखी चाहिँ दुखी दुखी भएको जुन होचो, उसको मुखमा घोचो। अनि दुखी चाहिँ दुखी दुखी, बारी खेत हेऱ्यो भने बाँझै, पानी छैन। खाने पानी पनि गाख्री बोकेर कहाँ कहाँ खोज्नु जानुपर्ने। महाजन चाहिँ महाजन महाजन धनीकार, अनि दुखी चाहिँ दुखी दुखी भएको। यस्तै भएर यो संसार यस्तै भएको छ। अब फेरि पनि 5 वर्ष गर्नेवाला पार्टी डासोहरू आउनुभएको छ, हाम्रो लागि चाहिँ के गर्नुहुन्छ भनेर। ལགས་ལགས་ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་དྲི་བ་འདི་རྫོང་ཁ་ནང་ལུ་བཀོད་དགོཔ་ཨིན། ཨིན་ཏེ་ར་འབད་ཞུ་རུང་ད་ཨ་མ་གིས་ཁྱོད་ར་གི་གོ་སྐབས་ལེན་ཏེ་གིས་སྦེ་ཁྱོད་ར་གི་ཁ་སྐད་ནང་ལུ་ཏེ་ད་ཞུ་ནི་གི་གོ་སྐབས་ཅིག་ནཱ་གིས་ལེན་ཞུ་ལས་བརྟེན་ཏེ་སྦེ་མ་ཕུལ་བ་ཅིན་ང་བཅས་ཀྱིས་ད་ཕྱོགས་རིས་ཕྱེ་སྟེ་སྦེ་བཞག་དོ་བཟུམ་འགྱོ་ནི་མས། དེ་འབདཝ་ལས་བརྟེན་ཏེ་སྦེ་ནཱ་གཉིས་ག་གིས་ར་གསུང་སྟེ་སྦེ་ཞུ་རུང་ལགས། དྲི་བ་ལེགས་ཤོམ་གསན་གསནམ་འབད་བ་ཅིན་དྲི་བ་འདི་ག་ལུ་ཕོག་དོ་བཟུམ་ཚོར་ཡི་ལགས། མ་པ་འབྲུག་ཕུན་སུམ་ཚོགས་པ་གིས་ཞུ་དགོཔ་ཅིག་ཨིན་ལགས་ཨ་ནི་འདི། Thank you. ད་ལྟོ་ཨ་མ་ལས་सोध्नु भएको मैले ད་ནཱ་ལས་འདི་རྫོང་ཁ་ནང་གསུང་བཀའ་དྲིན་བསྐྱང་གནང་། དགོངསམ་མ་ཁྲེལ། ནཱ་ལས་ཞུ་མི་འདི་སྨོ་ལགས། ད་ཨམ་གི་དྲི་བ་འདི་ང་ལེགས་ཤོམ་སྦེ་ཧ་གོ་མ་ཚུགས། ང་ཨ་རྒས་ཡར་སོངམ་བཟུམ་ཅིག་མཐོངམ་མས། ལགས། ང་ལེགས་ཤོམ་སྦེ་མི་གོ་ཡ། ཏེ་ཨིན་དེ་འབད་ཟེར་ཅི་རུང་ད་ད་ལས་ཕར་ལོ་ལྔ་གི་དོན་ལས་ང་བཅས་ཀྱི་ཁ་ཐུག་ལས་ག་ཅི་ར་འབད་ནི་ཨིན་ན་ཟེར་གསུང་མི་འདི་ང་བཅས་ར་ད་ཅི་ལོག་ལོག་ཅིག་ང་བཅས་ཀྱི་ཨ་ནི་ཁས་བླངས་གསལ་བསྒྲགས་འདི་ནང་ཁོངས་ནང་ཚུད་དེ་ཡོད་ཟེར་ཞུ་ཡི། ད་རེ་རེ་བཞིན་དུ་ཞུ་བ་དུས་ཚོད་མིན་འདུག། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ནངས་པ་གནངས་ཚེ་ང་བཅས་ཀྱིས་ག་ཅི་ལོ་ལཱ་འབད་བའི་སྐབས་སུ་ལུ་མ་པ་ལས་ར་ཨ་ནི་དང་འཁྲིལ་ཏེ་འབད་འོང་། ཨ་ནཱ་མི་སེར་དམངས་ཀྱི་དོན་ལས་འབྲུག་རྒྱལ་ཁབ་ཀྱི་ཕན་ཐོགས་ཀྱི་དོན་ལས་ག་ར་ཨ་ནི་ནང་ཁོངས་ནང་ཚུད་དེ་ཡོད་ཟེར་ཞུ་ནི། བཀའ་དྲིན་ཆེ། ད་མར་ལས་དྲི་བ་འདི་རྫོང་ཁ་ནང་ར་གསུང་བཀའ་དྲིན་བསྐྱང་གནང་ལགས། ད་རེས་ལས་རིམ་འདི་རྫོང་ཁ་ནང་སྦེ་ཏེ་ཁ་སྐད་འདི་སོ་སོ་འབདཝ་ད་ལུ་ད་ཅི་ཐད་ཁར་འབདཝ་ད་ལུ་ཏེ་གོ་སྐབས་མ་ཕུལ་བར་གོ་སྐབས་བཞེས་ཆོག་ལས་བརྟེན་ཏེ་སྦེ་ང་བཅས་ཀྱིས་ལྟོ་བཏང་ད་པ་ཅིན་ཏེ་ཨ་ཙི་ཙི་ཏེ་ད་བྱ་ཤི་མི་འགྱོ་ནི་མས། ཏེ་གོ་སྐབས་འཕྲོ་བརླག་ཡར་འགྱོ་ནི་མས། ད་སུ་བྷཱཤ་བི་ཤྭ་ལགས། སུ་བྷཱཤ་བི་ཤྭ། ད་ནཱ་གི་དྲི་བ་འདི་རྫོང་ཁ་ནང་སྦེ་གསུང་བཀའ་དྲིན་བསྐྱང་གནང་། ལགས་སོ། བཀའ་དྲིན་ཆེ་ལགས། ངེ་གི་དྲི་བ་འདི་དང་པ་ར་འབྲུག་ཕུན་སུམ་ཚོགས་པ་ལུ་ཨིན་ལགས། ད་རིས་ནངས་པ་ང་བཅས་ཀྱི་རྒྱལ་ཁབ་འདི་ཏི་རུ་གི་སྐོར་ལས་སྟབས་མ་བདེཝ་སྦོམ་ཡོད་ཟེར་གསུངམ་མས། དཔེ་འབད་བ་ཅིན་ཧ་ལམ་ བུ་ལོན་འདི་རྒྱལ་ཁབ་ལུ་ད་ལྟོ་80བི་ལི་ཡོན་དེ་ཅིག་ཡོད་ཟེར་གསུངམ་མས་ལགས། ཏེ་ཨ་ནི་བཟུམ་གྱི་གནས་སྟངས་ནང་ག་དེམ་ཅིག་སྦེ་ང་བཅས་འབྲུག་ཕུན་སུམ་ཚོགས་པ་གིས་ད་ལྟོ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་བུ་ལོན་བཏབ་ནི་གི་དོན་ལས་ང་བཅས་མི་སེར་གུང་པ་རེ་རེ་ལུ་འབུམ་བཞི་བཞི་རེ་བསྡུ་སྦེ་ཏེ་རྒྱལ་ཁབ་ཀྱི་བུ་ལོན་འདི་བཏབ་ནི་ཨིན་ཟེར་ཨ་ནི་བཟུམ་ལོ་རྒྱུས་གོ་སྟེ་ང་བཅས་སོ་རི་ང་བཅས་ཀྱིས་འདི་ཨིན་ན་མེན་ན་ཏེ་ང་བཅས་མི་སེར་འདི་ཚུ་ག་ར་ཆ་བཞག་ལང་ཆ་བཞག་སྦོམ་སྦེ་ལང་སྟེ་དེ་སྐོར་ལས་ཨ་ཙི་ཤེས་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གཅིག་ཁར་སྦེ་ང་མི་སེར་དམངས་གཙོ་ཚོགས་པ་ལུ་ཡང་དྲི་བ་ཅིག་བཀོད་ནི་ཨིན་ལགས། མི་སེར་དམངས་གཙོ་ཚོགས་པ་ལུ་འདི་ད་ཏི་རུ་གི་གནས་སྟངས་ད་ལྟོ་ང་བཅས་ཀྱི་རྒྱལ་ཁབ་ནང་ཨ་ནེམ་ཅིག་ཨ་ནི་སྦེ་ཡོདཔ་མས། ཏེ་ཨ་ནི་བཟུམ་གནས་སྟངས་ནང་ག་དེམ་ཅིག་སྦེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ཁས་བླངས་ལེ་ཤ་འབད་དེ་དཔེ་འབད་བ་ཅིན་ཧེ་ལི་ཀོབ་ཊར་ཉོ་བྱིན་ནི་ལོ། རྒེད་འོག་ཕར་ལས་རེ་རེ་བོ་ལེ་རོ་ནི་ཉོ་བྱིན་ནི་ལོ། བེངཀ་ལོ་ཡ་པེ་ཊོལ་པམཔ་ལེ་ཤ་ཡོད་ལགས། འདི་བྱིན་ནི་གི་དོན་ལས་ག་དེམ་ཅིག་སྦེ་འགྱོ་བ་ཅིན་ཨ་ནི་ཁས་བླངས་དང་འཁྲིལ་ཏེ་ང་བཅས་རྒྱལ་ཁབ་ནང་ད་ལྟོ་མ་དངུལ་མ་ལང་སྟེ་འབད་རུང་འདི་མ་དངུལ་འདི་ང་བཅས་འཆར་གཞི་གི་མ་དངུལ་ནང་ལས་བཏོག་སྦེ་ཏེ་སི་བིལ་སར་ཝེནཊ་གི་ཏ་ལབ་ནང་ལས་བཏོག་སྟེ་འབད་རུང་ཨ་ནི་ཁས་བླངས་འདི་འགྲུབ་ནི་ཨིན་ཟེར་ཨ་ནི་བཟུམ་ལོ་རྒྱུས་འདུག། འདི་ཨིན་ན་མེན་ན་འདི་ལེགས་ཤོམ་སྦེ་ཤེས་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། དང་པ་དྲི་བ་དང་པ་གི་འདི་འབྲུག་ཕུན་ཚོགས་པ་གིས་ལན་གསུང་དགོ་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། སུ་བྷཱས། ད་དང་པ་ར་ང་བཅས་ཀྱི་བུ་ལོན་ལེ་ཤ་ཡོད་པའི་གུ་ལས་མི་སེར་འདི་ཚུ་ལུ་ད་མི་རེ་རེ་གཉིས་གཉིས་ཀྱིས་སླབ་དོ་ང་བཅས་ཀྱིས་འདི་དགོ་ར་མ་དགོ། ཨིན་དེ་འབད་ཟེར་ཅི་རུང་ད་བུ་ལོན་ཐད་ཁར་ཡོདཔ་ད་ང་བཅས་འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་བུ་ལོན་བཙུགས་མི་འདི་ད་ང་བཅས་ཀྱིས་ཆང་འཐུང་ཏཱས་རྐྱབ་ཏི་རུ་ཡར་མར་འབད་འབད་སྐྱེད་རྐྱབ་རྩ་དང་སྤུ་ལས་མེད་ཟེར་ཞུ་ནི། ད་ལྟོ་བུ་ལོན་ཡོད་མི་འདི་ང་བཅས་ཀྱི་བི་ཇི་ལི་གི་ལས་འགུལ་ནང་ཏི་རུ་ཕར་གཞི་བཙུགས་འབད་དེ་ཡོད་པས། ཨ་ནི་མ་འོངས་པ་གི་ང་བཅས་ཨ་ལུ་བུ་ཚུ་གི་དོན་ལས་ཨིན་ཟེར་ཞུ་ནི། མ་པ་ལས་ར་ཨ་ནི་ཏི་རུ་འདི་བུ་ལོན་ཕར་བཏབ་བཞག་མི་འདི་ནམ་ཅིག་འབདཝ་ད་ད་ཅི་ང་ཞུ་ཡི། ང་བཅས་ཀྱི་ལྟ་བ་འདི་2020 ལུ་ང་བཅས་ཀྱི་ཁ་ཐུག་ལས་ རང་མགོ་རང་འདྲོངས་བཟོ་ཐབས་ཀྱི་སྲིད་བྱུས་ཡོད་ཟེར་ཞུ་ཡི། འདི་སྒང་ལས་འགུལ་འདི་གིས་མ་པ་ལས་ར་ཏི་རུ་བི་ཇི་ལི་བཙོང་ཞིནམ་ལས་ལོག་ཏི་རུ་ང་བཅས་ཐོབ་ནི་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ཀྱི་མི་སེར་ཚ་གྱང་ལང་དགོཔ་མེད་ཟེར་ཞུ་ནི། ཏེ་ཚ་གྱང་འབག་དགོཔ་འདི་ཐད་རི་བ་རི་ཨིན་པས། དེ་འབདཝ་ད་ཏི་རུ་འདི་ནངས་པ་གནངས་ཚེ་ང་བཅས་ཀྱི་2021 ལུ་མ་པ་ལས་ར་ང་བཅས་རང་མགོ་རང་འདྲོངས་འགྱོ་བའི་སྐབས་སུ་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་། འདི་བུ་ལོན་ཐད་ཁར་ཡོདཔ་ད་ལས་འགུལ་འདི་གིས་ར་ལོག་བཏབ་ད་འོང་ཟེར་ཞུ་ནི། འདི་སྒང་ང་བཅས་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཞུ་ནི། བཀའ་དྲིན་ཆེ། ད་དྲི་བ་གཉིས་པ་གི་མི་སེར་དམངས་གཙོ་ཚོགས་པ་ལུ་བཀོད་དེ་ཡོད་མི་དྲི་བ་ལན་གསུང་ཞུ་གནང་། འདི་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་དམངས་ཀྱི་ཚ་གྱང་ཨིན་མས་ཟེར་ཞུ་ནི། འདི་ཚ་གྱང་ལང་དགོཔ་ཅིག་འདུག་ལགས། ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་བྱིན་ནི་བཅའ་ནི་ལེ་ཤ་ཡོད་པའི་ལོ་རྒྱུས་སླབ་ད་འདི་ད་རིས་བུ་ལོན་གྱི་གནས་འདི་སྦེ་ཡོདཔ་ད་འབད་མི་ཚུགས་འོང་། འཆར་གཞི་ལུ་གནས་ནི་འོང་ཏེ་ཟེར་ག་ར་གིས་དེ་སྦེ་སླབ་ནི་འདུག་ཟེར་ཞུ་ནི། འདི་རྩ་ལས་མི་བདེན་ཟེར་ཞུ་ནི་ལགས། བུ་ལོན་གྱི་བློ་འདི་སོ་སོ་ཨིན་ལགས། ད་བུ་ལོན་གྱི་ད་ཅི་ཞུ་དོ་བཟུམ་སྦེ་བུ་ལོན་འདི་སོ་སོ་སྦེ་ར་བཏབ་ནི་གི་གནས་སྐབས་འགྲིག་གོ། དེ་འབདཝ་ད་ང་བཅས་འཆར་གཞི་གི་མ་དངུལ་འདི་མ་པ་ལས་སྤྲོད་ནི་མེད་ལགས། ད་གཞུང་ག་གིས་ཐོབ་སྟེ་འབད་རུང་འདི་ང་བཅས་ར་གི་མི་སེར་དམངས་གཙོའི་ཚོགས་པ་གིས་རྒྱལ་ཁ་ཐོབ་འབད་བ་ཅིན་གཞུང་སྐྱོང་གི་གོ་སྐབས་ཐོབ་འབད་བ་ཅིན་འདི་ང་བཅས་ར་རྩ་ལས་ང་བཅས་འཆར་གཞི་11པའི་གི་ཏེ་མ་དངུལ་འདི་མ་པ་ལས་མི་སྤྲོད་ལགས། འདི་ང་བཅས་ར་བྱིན་དགོཔ་འདི་ཚུ་ག་ར་སྐྱིན་འགྲུལ་གྱི་ཐོག་ལས་ད་རིས་ཐེབས་འབད་མི་ཏི་རུ་ལས་ང་བཅས་ར་གི་ཏེ་ཐེར་འབུམ་90ཐེབས་འདུག། འདི་གི་ཐོག་ལས་སྦེ་ང་བཅས་ར་གིས་བཏང་ནི་ཡང་སྐྱིན་འགྲུལ་འཚོལ་ནི་ཏེ་འདི་མ་པ་ལས་འཆར་གཞི་གི་ལཱ་ནང་གནས་པ་མེད་ཟེར་ཞུ་ནི། ལགས། ད་ང་བཅས་ཀྱི་དུས་ཚོད་དང་འཁྲིལཝ་ད་དྲི་བ་གཉིས་དེ་ཅིག་ལས་བརྒལ་ལས་མི་ཚུགས་ནི་མས་ལགས། ཟངས་ཆབ་ལགས། ཟངས་ཆབ། ནཱ་གི་ དྲི་མི་འདི་ང་གིས་ལེགས་ཤོམ་སྦེ་ལྷག་པ་ཚུགས་འོང་ནི་མས། ཨིན་ཏེ་འབད་ཕྱི་རུ་ནཱ་གིས་ད་ཕྲང་དྲི་བ་གསུམ་བཀའ་དྲིན་བསྐྱང་ཤིག་ལགས། ལགས་སོ། ང་གི་དྲི་བ་འདི་མི་སེར་དམངས་གཙོ་ཚོགས་པ་དང་པ་ལུ་ཞུ་ནི་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་སྐུལ་ར་ག་ཅི་ཨ་ནི་སྐུལ་ར་ཏེ་ད་དར་དཀར་དཔལ་ལྡན་དང་ལྷ་མོ་རྫིང་གི་ཏེ་ཨ་ནི་ག་རི་ལམ་བཏོན་ནི་གི་མས་ཟེར་ཞུ་ནི། དེ་དང་པ་ར་གནམ་ལོ་2008ལུ་ར་འདི་ད་ལྟོ་འབྲུག་ཕུན་སུམ་ཚོགས་པ་གིས་ཁས་བླངས་གསལ་བསྒྲགས་འབད་ད་ལྟོ་བཏོན་ཆོག་ཆོག་ཡོད་ཟེར་གསུངས་མས། ཏེ་དེ་འབདཝ་ད་ད་ལྟོ་ཁས་བླངས་གསལ་བསྒྲགས་བཙུགས་དགོ་མི་འདི་ཡང་ཅིན་འབྲུག་ཕུན་སུམ་ཚོགས་པ་གིས་ད་ཁས་མི་ཆེ་བས་འབད་མི་ཚུགས་པས་ཟེར་ཏེ་ཨ་ནི་འབད་ནི་འདི་གིས་ཏེ་ད་མི་སེར་དམངས་གཙོ་ཚོགས་པ་ལུ་ཏེ་ཁས་བླངས་གསལ་བསྒྲགས་ནང་བཙུགས་བཙུགསཔ་ཨིན་ན་ཟེར་ང་དོགས་པ་ཅིག་ཆགས་ཡི་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་ལུ་དྲི་བ་ཅིག་ཨིན་ལགས་ཞུ་ནི། འབྲུག་ཕུན་སུམ་ཚོགས་པ་ལུ་ག་ཅི་སྨོ་ཟེར་བ་ཅིན་ད་དངུལ་བུན་གྱི་དཀའ་ངལ་འདི་བརྒྱ་ཆ་ལས་ཧ་ལམ་ཅིག་མར་བབས་ད་ཡི་ཟེར་ཨིན་མས་ལགས། ང་བཅས་དཔེ་དར་དཀར་ནང་འབད་བ་ཅིན་ཧེ་མ་ག་ཨིན་མས་ཡོད་ལགས། ད་ལྟོ་བབ་ར་མ་བབ། བབ་མི་འདི་ག་དེ་སྦེ་ཨིན་ན་དོགས་པ་ཅིག་སེལ་གནང་ཟེར་ཞུ་ནི་ཨིན་ལགས། དང་པ་ར་མི་སེར་དམངས་གཙོ་ཚོགས་པ་ལུ་ཞུ་དོ་མི་དྲི་བ་འདི། 2008ནང་ནཱ་རྒྱལ་ས་གླིང་ལས་མར་ཧ་མི་རྫིང་ཁ་ཐུག་ཐུག་གི་ལམ་འདི་སེལ་ནི་གཞུང་ལམ་འདི་སེལ་ནི་ཟེར་སྐུལ་ར་འབད་མི་འདི་ང་ཨིན་ཟེར་ཞུ་ནི་ལགས། མི་སེར་དམངས་གཙོའི་ཚོགས་པའི་ཁ་ཐུག་ལས། ད་ཅི་གཞན་ཁར་ཡང་ཞུ་ཡི། ང་གིས་ང་བཅས་ར་བཙག་འཐུ་མ་གྲུབ། དེ་འབདཝ་ད་ང་བཅས་དབང་ཚད་མེད་རུང་དབང་ཚད་མེད་མི་གིས་འབད་མ་ཚུགས། འབད་ལྕོགས་གྲུབ་མེདཔ་ཨིན་ན་དང་འདོད་མེདཔ་ཨིན་ན་ང་བཅས་ར་ཞུ་མི་ཤེས་ལགས། ལཱ་འདི་མ་པ་ལས་སྒྲུབ་མ་ཚུགས། ཏེ་ང་བཅས་ར་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ལམ་འདི་ང་བཅས་ར་གཙོ་རིམ་སྦེ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། འདི་གཙོ་ར་དང་འདོད་དགོ། དེ་ལས་འབད་ནི་ཟེར་ང་བཅས་ར་གིས་ཏེ་ཨ་ཙི་བྱམས་པ་དང་སྙིང་རྗེ་གི་ཐོག་ལས་སྦེ་དགོས་པ་ག་ཅི་འདུག་ག་འདི་བལྟ་སྟེ་སྦེ་ང་བཅས་འབད་དགོ་ལགས། ཏེ་ཁོང་ཚུ་གིས་འདི་ག་མ་འབད། ཧེ་མ་ཡང་ང་བཅས་སྐུལ་བསྒྲགས་འབད་ཡི། ད་རེས་ཡང་ང་བཅས་སྐུལ་བསྒྲགས་ནང་འདི་བཙུགས་ཏེ་ཡོད་ལགས། ཏེ་ང་བཅས་ར་ག་དེམ་ཅིག་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ལམ་འདི་ང་བཅས་ར་ཏེ་ག་དེ་མགྱོགས་མགྱོགས་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི། ལགས། དྲི་བ་གཉིས་པ་གི། ལགས་སོ། བཀའ་དྲིན་ཆེ་ལགས། མ་པ་ང་རའི་ཁ་ཐུག་ལས་འདི་ནཱ་གི་དྲི་བ་འདི་མི་བདེན་པས་ཟེར་ཞུ་ནི། ག་དེ་སྦེ་སྨོ་ཟེར་བ་ཅིན་ང་བཅས་འགོ་དང་པ་ལོ་ལྔ་གི་རིང་ལུ་ང་བཅས་ཀྱིས་གཞུང་སྐྱོང་སྦེ་འགོ་བཙུགས་པའི་སྐབས་ལུ་འདི་ག་ཚད་གཞི་འདི་ད་བརྒྱ་ཆ་ལས་འབད་བ་ཅིན་23གུ་བཏོན་ཏེ་སྦེ་ཡོད་པས། འདི་ལུ་གཞི་བཞག་སྟེ་སྦེ་རྒྱལ་ཁབ་ག་པུ་ར་གི་ནང་འཁོད་ནང་གི་མི་སེར་ག་ར་གིས་ང་བཅས་ལུ་ད་དཀའ་ངལ་སྦོམ་ཤོས་ག་ཅི་འདུག་ཟེར་སླབ་སྦེ་ང་བཅས་བསྟུན་ཆ་འབདཝ་ད་ཁོང་གི་ཁ་ཐུག་ལས་དབུལ་ཕོངས་དཀའ་ངལ་འདི་གནམ་མེད་ས་མེད་སྦོམ་སྦེ་ཡོདཔ་ཨིན་ཟེར་ཞུཝ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་པྲོ་གརམ་དྲུག་དེ་ཅིག་བཏོན་ཞིནམ་ལས་འདི་གི་ཐོག་ཁ་ལས་ང་བཅས་དབུལ་ཕོངས་དཀའ་ངལ་འདི་མར་ཕབ་འབད་ནི་གི་དོན་ལས་འཆར་གཞི་བརྩམས་སྦེ་ང་བཅས་ལཱ་འགོ་བཙུགས་ཅི་ཟེར་ཞུ་ནི། ད་2014ལུ་13ལུ་ང་བཅས་ད་རུང་ཨ་ནི་འཆར་གཞི་འདི་རྒྱས་བཏབ་ད་རྒྱས་བཏབ་ད་ད་དབུལ་ཕོངས་དཀའ་ངལ་འདི་བརྒྱ་ཆ་23ནང་ལས་12གུ་ཕབ་བཏང་ནུག་ཟེར་ཨ་ནེ་སྦེ་གནས་སྟངས་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་དར་དཀར་ནང་གི་ཐད་ཁར་ཡོདཔ་ད་ང་ར་གིས་འབད་བ་ཅིན་ཧེ་མ་2007དང་བརྒྱད་ནང་མི་སེར་ནཱ་བུ་དང་གཅིག་ཁར་ང་མཇལ་ཡི་ཟེར་ཞུ་ནི། ནཱ་བུ་གིས་ནཱ་བུ་དང་གཅིག་ཁར་གསུང་གྲོས་ཨ་ནེ་སྦེ་ར་ཕུལ་ཡི་ཟེར་ཞུ་ནི། བློ་སླབ་ཐངས་འབད་རུང་འདྲ། ལཱ་འབད་ཐངས་འབད་རུང་འདྲ། ལམ་བདའ་སྟེ་འགྱོ་བའི་སྐབས་སུ་ཨིན་རུང་འདྲ། ཚོང་ཁང་བཤལ་ཏེ་ཚོང་ཁང་ནང་ལས་ཕར་བཤལ་ཏེ་ཨིན་རུང་འདྲ། སི་ཀུལ་གྱི་གནས་སྟངས་འདི་ཚུ་བལྟ་སྟེ་འབད་རུང་འདྲ། མ་འདྲཝ་ཅིག་སྦེ་ཡར་སོངམ་གནས་སྟངས་མཐོང་ཅི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་འབད་བ་ཅིན་དབུལ་ཕོངས་དཀའ་ངལ་འདི་མར་ཕབ་བཏང་ད་ཡི་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་ང་བཅས་གོ་སྐབས་ཕུལ་མི་ཚུགས་པས། དགོངས་པ་ཁྲེལ་ལགས། ད་དྲི་བ་ཞུ་མི་གི་མཚན་ཐོ་བཞི་འབད་མི་ས་ཐོ་ཐེབས་ལུས་སི་ཏེ་ག་ཨིན་ན་ང་བཅས་ཀྱིས་ཏེ་མི་ཤེས་ཞུ་ནི་ལགས། དོན་གཅོད་ར་ང་བཅས་ཀྱི་ནང་ལས་ཁྱོད་ར་གི་མཚན་ཙམ་ཅིག་གནང་ཟེར་སླབ་མི་འདི་ང་བཅས་ཀྱི་ནང་ལས་ཆགས་སྡང་ཕྱོགས་རིས་དང་དབྱེ་བ་ཕྱེ་སྟེ་མི་འགྱོ་ནི་གི་དོན་ལུ་ཐུང་ཐུང་ཨིན། ནཱ་བཞི་ད་ལྟོ་ཞུ་ནི་གོ་སྐབས་མ་ཐོབ་མི་འདི་ལུ་ཐུགས་དགོངས་མ་ཁྲེལ་བཟོད་པ་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ང་བཅས་ཀྱིས་ལས་རིམ་ཕུལ་ནི་གི་དུས་ཚོད་འདི་ཚང་སོངམ་ལས་བརྟེན་ཏེ་སྦེ་ནཱ་ལུ་གོ་སྐབས་ཕུལ་མི་ཚུགས་པས། ད་མཇུག་ར་ནཱ་འདེམས་ངོ་གཉིས་ཀྱིས་ད་རིས་ང་བཅས་ཀྱི་མི་སེར་གྱི་ལས་རིམ་ནང་ལུ་བྱོན་ཏེ་སྦེ་གནང་མི་འདི་ལུ་བཀའ་དྲིན་ཆེ། ཏེ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་བཀྲ་ཤིས་རྫོང་བདག་དང་བཙག་འཐུ་གི་ཕྱག་འགན་བཞེས་ཏེ་སྦེ་བཞུགས་མི་ངོས་ལེན་འགོ་དཔོན་དེ་ལས་དེ་བཟུམ་སྦེ་ར་ང་བཅས་ར་བཙག་འཐུ་གི་ཕྱག་འགན་བཞེས་མི་ལེ་ཤ་འདུག། དེ་ལས་དེ་བཟུམ་སྦེ་ནཱ་འདེམས་ཁོངས་ནང་གི་མི་སེར་ག་ར་ད་རིས་ཐུགས་འཚེར་བ་དང་སྐུ་རྒྱལ་བ་ལུ་མ་གཟིགས་པར་ལས་རིམ་གཟིགས་པ་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུཝ་དང་འབྲེལ་ཏེ་སྦེ་ཏེ་རྫོང་ཁག་20ནང་ཕར་ལུ་རྒྱང་མཐོང་གི་ལས་རིམ་གཟིགས་ཏེ་དང་གཟིགས་ཏེ་བཞུགས་མི་དང་རྒྱང་བསྒྲགས་ལས་རིམ་ཉན་གསན་མི་ག་ར་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ ང་བཅས་ལུ་རྒྱབ་སྐྱོར་གནང་མི་ཏེ་SDC ཏེ་Swiss Development Corporation སླབ་མས་ལགས། ཏེ་སུད་སི་གོང་འཕེལ་ལས་འཛིན། དེ་ལས་དེ་བཟུམ་སྦེ་ར་དར་དཀར་དཔལ་ལྡན་འབྲིང་སློབ་གྲྭ་བར་མའི་གི་ཏེ་སློབ་གྲྭའི་བདག་སྐྱོང་། དེ་ལས་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཏེ་དེ་ནང་ལུ་ཉེན་སྲུང་དང་དེ་ཚུ་གི་ཁ་ཐུག་ལས་རྒྱབ་སྐྱོར་མཛད་གནང་ཡི། དེ་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་དང་འབྲེལ་ཏེ་གིས་ད་ནངས་པ་གི་ལས་རིམ་གྱི་ཐད་ཁར་འབདཝ་ད་ལུ་ང་བཅས་ཀྱི་ནཱ་དར་དཀར་ནང་རྫོང་ཁག་གི་འདེམས་ཁོངས་གཉིས་ཡོད་པའི་གྲས་ལས་གཅིག་ད་རེས་ཏེ་ད་ང་བཅས་ཀྱིས་རྒྱང་བསྒྲགས་ཞུ་ཚར་ཡི་ལགས། ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་ཏེ་ད་ནངས་པ་གི་ཐད་ཁར་འབདཝ་ད་ལུ་རྡོ་རྗེ་སྒང་རྩེ་ས་གི་ཏེ་ང་བཅས་ཡང་ད་རྫོང་ཁག་གི་ནང་ལས་སྦེ་ཏེ་རྒྱང་བསྒྲགས་ཞུ་ནི་འབད་དོ། ཏེ་འདེམས་ཁོངས་དོན་དག་གི་མི་སེར་ཚུ་ལས་རིམ་ནང་ལུ་བཅའ་མར་གཏོགས་ནི་གི་ཐུགས་འདོད་ཡོདཔ་འབད་བ་ཅིན་ཏེ་ཆུ་ཚོད་5་དེ་ཅིག་ལུ་བྱོན་ཏེ་སྦེ་བཀའ་དྲིན་བསྐྱང་གནང་། ད་རེས་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི།